ཁྲིད་འདི་ཧེ་མ་བ་ལྷགཔ་སྦེ་ཐོབ་ཚུགསཔ་འབད་ནི་དང་ཧེ་མ་ལས་མི་སྡེ་ལུ་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཁྱབ་སྟེ་ཡོད་མི་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི། ཧེ་མ་མ་ཐོབ་པའི་གི་ས་གོ་ཚུ་ནང་ཡུན་མ་རིངམ་བར་བརྩོན་ཤུགས་བསྐྱེད་དེ་གོང་འཕེལ་བཏང་ཞིནམ་ལས་འོང་འབབ་ཡར་སེང་རྐྱབ་སྟེ་མི་སྡེ་གི་གནས་སྟངས་འདྲ་མཉམ་བཟོ་ནི་དང་འབྲུག་མི་ག་ར་ཚེ་སྲོག་ཡར་སེང་རྐྱབ་སྟེ་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་སྡོད་ཚུགསཔ་བཟོ་ནི། ནད་རིགས་བཀག་ཐབས་ཀྱི་དོན་ལས་གསོ་བའི་གི་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་སྟེ་རྒྱལ་སྤྱི་གི་གསོ་བའི་གི་སྤུས་ཚད་དང་འདྲ་མཉམ་བཟོ་འོང་། མི་རློབས་མང་ཤོས་དང་དབུལ་ཕོངས་ཀྱི་དཀའ་ངལ་ཆེ་ཤོས་འདི་གྲོང་གསེབ་ནང་འབདཝ་ལས་བརྟེན་གྲོང་གསེབ་གོང་འཕེལ་གྱི་དོན་ལས་ཁག་ཆེ་ཤོས་འདི་སོ་ནམ་གྱི་སྲིད་བྱུས་སྐྱབས་གནས་གསུམ་ལུ་གཙོ་བོ་བཏོན་ཏེ་ཐོན་ཤུགས་ཡར་སེང་རྐྱབ་ནི། རྒྱུན་འབྲེལ་དང་ཚོང་ལམ་རྒྱ་སྐྱེད་བཏང་སྟེ་འཚོ་བའི་གནས་སྟངས་ཡར་སྐྱེད་བཏང་ནི། ལོ་ཐོག་ལུ་རི་དྭགས་སེམས་ཅན་གྱི་གནོདཔ་བཀག་ནི་གི་ཐབས་ཤེས་བཏོན། གློག་མེ་དང་ལམ་ཟམ་ལག་བཟོ་གི་རིག་རྩལ་ཚུ་དར་ཁྱབ་བཏང་། སོ་ནམ་གྱི་དངུལ་ཁང་བཙུགས་ཏེ་གཏམ་དང་སྐྱེད་ཆུང་ཀུ་སྦེ་སྐྱིན་འགྲུལ་བྱིན་ཚུགསཔ་བཟོ་ནི། རྒེད་འོག་བདག་སྐྱོང་གི་ལྟེ་བ་ཚུ་ཧེ་མ་དང་མ་འདྲཝ་སྦེ་སྒྲིང་སྒྲི་བཟོ་ཞིནམ་ལས་ཁག་ཆེ་བའི་གི་ཞབས་ཏོག་གི་མཐུན་རྐྱེན་ག་ར་ས་གོ་གཅིག་ནང་ལས་གློག་རིག་ཀམ་པིའུ་ཊར་དང་ཡང་ན་ཐབས་ཤེས་གཞན་བཏོན་ཏེ་དུས་ཡུན་ཐུང་ཀུ་ཅིག་གི་ནང་ཐོབ་ཚུགསཔ་འབད་འོང་། གྲོང་གསེབ་གོང་འཕེལ་བཏང་པ་ཅིན་གྲོང་ཡུལ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་ཚུ་བཀག་ཚུགས་པའི་གི་ཕན་པ་ཡོད་ཟེར་ཞུ་ནི། ན་གཞོན་ཚུ་བདག་འཛིན་འཐབ་སྟེ་ཤེས་རིག་གི་སྤུས་ཚད་དང་མཐུན་རྐྱེན་ལེགས་ཤོམ་སྤྲོད། ལཱ་གཡོག་མེད་པའི་དཀའ་ངལ་སེལ། ཆང་དང་སྨྱོ་རྫས་ལག་ལེན་འཐབ་མི་ཚུ་མནོ་བསམ་བཏང་ཤེསཔ་བཟོ། མ་ཡུལ་མེད་པའི་གི་སྐྱིད་སྡུག་ཕོག་མི་དང་དབང་པོ་སྐྱོན་ཅན་ཚུ་ཡང་ན་གཞོན་གཞན་དང་ཅོག་འཐདཔ་སྦེ་ལཱ་གཡོག་དང་འབྲེལ་བའི་གི་ཡོན་ཏན་ཐོབ་ཚུགསཔ་བཟོ། དེ་ལས་ལཱ་གཡོག་གི་བློ་གཏད་མ་དངུལ་ལས་བརྟེན་ཕན་ཐོགས་ཅན་གྱི་ལཱ་གཡོག་སྤྲོད་ཚུགསཔ་འབད་ནི་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གིས་ཨམ་སྲུ་དང་ཨ་ལུ་ཚུ་གཙིགས་མཐོང་བསྐྱེད་དེ་ཨ་ལུ་གི་ཤི་རྐྱེན་ལས་མར་ཕབ་རྐྱབ། ཟས་བཅུད་ཅན་ཐོབ་བཟོ། དམངས་གཙོ་གི་རིང་ལུགས་ནང་ཨམ་སྲུ་ཚུ་གིས་ཡང་བཅའ་མར་འདྲན་འདྲ་གཏོགས་དགོཔ་གལ་ཆེཝ་ལས་ཕོ་མོ་དབྱེ་བ་མེད་པར་འབད་དགོཔ་འདི་ཁ་ལས་རྐྱངམ་ཅིག་སླབ་ནི་མེན། ལག་ལེན་ངོ་མ་སྦེ་འཐབ་ནི་དང་ཨམ་སྲུ་གི་གྲལ་ལས་བློན་པོ་དང་བློན་ཆེན་ཡང་ཐོབ་ཚུགས་པའི་གི་གོ་སྐབས་བཟོ་སྟེ་ཡོད་ཟེར་ཞུ་ནི། འབྲུག་རྒྱལ་ཁབ་འདི་ཁྱད་ཆོས་བཟང་པོའི་གི་ངོ་རྟགས་དང་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ལས་བཟོ་རིག་ལག་རྩལ་དང་རང་ལུགས་བཟོ་བཀོད་མི་རིགས་དང་ཆོས་ལུགས་ལམ་སྲོལ་མ་འདྲཝ་ག་དེམ་ཅིག་ཡོད་རུང་ཉེ་རིང་མ་ཕྱེ་བར་འདྲན་འདྲ་སྦེ་བདག་འཛིན་འཐབ། རྫོང་གཞིས་དང་ལྷ་ཁང་དགོན་སྡེ་དང་མཆོད་རྟེན་བླམ་ཆོསཔ་ཚུ་ལུ་ཞབས་ཏོག་ཞུ། འབྲུག་རྒྱལ་ཁབ་གཅིག་དང་འབྲུག་མི་མི་སེར་གཅིག་ཨིནམ་སེམས་ཁ་ལས་མ་བརྗེད་པར་བདག་འཛིན་འཐབ་ནི། མི་སེར་དམངས་གཙོ་ཚོགས་པ་གི་སྲིད་བྱུས་ནང་ཁག་ཆེ་ཤོས་འདི་མི་སྡེ་གི་ཞབས་ཏོག་ཚུ་ལོངས་སྤྱོད་ཀྱི་དབྱེ་བ་མེད་པར་དར་ཁྱབ་བཏང་ནི་འདི་ཨིན། དེ་མ་ཚད་རང་བཞིན་གནས་སྟངས་ཉམས་མ་བཅུག་པར་བདག་འཛིན་འཐབ་སྟེ་རྒྱལ་སྡེ་གོང་འཕེལ་བཏང་ནིའི་དོན་ལུ་བཟོ་གྲྭ་འཕྲུལ་ཁང་གི་གཞི་བཙུགས་སྦེ་མི་སྟོབས་ཐོན་སྐྱེད་ལུ་ཁྱད་རིག་གི་སྦྱང་བ་བྱིན། རྒྱལ་སྡེ་དང་ཚོང་པ་དང་གཅིག་ཁར་ཚོང་ཁྲལ་དང་ཚོང་ལམ་སྲིད་བྱུས་ཀྱི་སྐོར་ལས་བསྟུན་གྲོས་སྦུག་ལུ་བཙུགས་ཏེ་ཐག་བཅད་ནི། ལུང་ཕྱོགས་དང་རྫོང་ཁག་རྒེད་འོག་དང་གཡུས་ཚན་གྱི་དབྱེ་བ་མ་ཕྱེ་བར་མི་དྲག་ཞན་ཆུང་ཆུང་མེདཔ་ག་ར་དཔལ་འབྱོར་གོང་འཕེལ་འདྲ་མཉམ་སྦེ་བཏང་ནི། ཤར་ཕྱོགས་རྫོང་ཁག་ཚུ་ནང་ལུ་ཁྲོམ་སྡེ་གི་ལྟེ་བ་ཅིག་འགོ་བཙུགས་ནི་གི་དོན་ལས་ཐིམ་ཕུག་ལས་འགོ་བཙུགས་ཏེ་རྒྱལ་ཡོངས་གཞུང་ལམ་རྒྱ་སྐྱེད་གཏང་དགོཔ་དང་དེ་ལས་ཤར་ཕྱོགས་དང་ལྷོ་དབུས་ཕྱོགས་ཚུ་ནང་ལུ་གནམ་གྲུ་ཆགས་སའི་གི་ཐང་ཏན་ཏན་སྦེ་བཙུགས་ཚུགསཔ་འབད་ནི། ཏེ་རང་དོན་རྒྱབ་ཁར་བཅུག། གཞན་དོན་གདོང་ཁར་བསྟན་ཏེ་སྲིད་དོན་ཚོགས་པ་གཉིས་ལས་གཞུང་སྐྱོང་དང་ལྡོག་ཕྱོགས་ག་གིས་འབད་རུང་གཅིག་གིས་གཅིག་ལུ་མཐུན་ལམ་བཞག་སྟེ་རྩ་བ་གསུམ་གྱི་འཐུས་ཤོར་མེད་པར་ཕྱག་ཞུ་ནི་དང་འབྲུག་མི་ཡོངས་ཀྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་དེ་ཚོགས་རྒྱན་བཙུགས་གནང་ཟེར་གསོལཝ་བཏབ་ནི། འབྲུག་མི་ཡོངས་ཀྱིས་ཐུགས་གཏད་དེ་ང་བཅས་ཚོགས་པ་འདི་གཞུང་འཛིན་སྐྱོང་གི་གོ་སྐབས་ཐོབ་པ་ཅིན་དཔལ་ལྡན་འབྲུག་པའི་ཆོས་སྐྱོང་དཔང་པོར་བཙུགས་ཏེ་དམངས་གཙོ་གི་རིང་ལུགས་འདི་འཛམ་གླིང་ནང་དཔེ་ལྟ་བཏུབ་ཅིག་སྦེ་བཟོ་ནི་དང་གཅིག་ཁར་ཁས་བླངས་ཕུལ་ནི་དང་གཅིག་ཁར་ཆོས་སངས་རྒྱས་བསྟན་པ་དར་ཞིང་རྒྱས། དཔལ་མི་དབང་སྐུ་ཚེ་བརྟན་པར་ཤོག། གཞུང་དམངས་གཙོ་གི་རིང་ལུགས་འདི་མཐར་འཁྱོལ་ཏེ་འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་སྨོན་ལམ་བཏབ་ནི། ལགས་སོ། ལགས་སོ། ཏེ་ནཱ་ལུ་ད་ནཱ་ལུ་ཁྲིམས་དང་འཁྲིལ་ཏེ་ག་དེ་སྦེ་ཡོད་ག་མ་ཤེས། དང་པ་ར་ང་རའི་ཁ་ཐུག་ལས་ཅིག་སེལ་དགོ་པས་ཟེར་ཞུ། དོགས་སེལ་ཅིག་སེལ་དགོ་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ལུ་ཐོབ་པའི་གི་བཀོད་རྒྱ་དང་འཁྲིལ་ཏེ་གི་འབད་བ་ཅིན་ཏེ་ད་རེས་ཀྱི་ང་བཅས་ཀྱི་རྩོད་བསྡུར་འདི་གཙོ་བོ་ར་ཏེ་ལྟ་བ་དང་གཞི་རྩ་གི་སྐོར་ལས་ཨིན། ཏེ་དེ་འཆར་གཞི་ལས་རིམ་སྲིད་བྱུས་ཀྱི་སྐོར་ལས་མེན་ཟེར། ཏེ་དེ་སོ་སོ་སྦེ་ནངས་པ་གནངས་ཚེ་དབྱིན་ཟླ་17ལུ་ཨིན་ཟེར་འབད་ནི་དེ་གིས་ང་བཅས་ཀྱི་ཁ་ཐུག་ལས་ཏེ་དེ་འཆར་གཞི་ལས་རིམ་སྲིད་བྱུས་ཀྱི་སྐོར་ལས་མ་ཞུ་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ནངས་པ་གནངས་ཚེ་ང་བཅས་ཁ་ཐུག་ལས་ད་མི་སྡེ་དཔལ་འབྱོར་གོང་འཕེལ་བཏང་ནི་གི་དོན་དག་ལུ་སྐྱིད་སྡུག་ཚུ་ག་དེ་སྦེ་བཟོ་ནི་ཨིན་ན་ཏེ་དེ་ཚུ་གི་ཐད་ཁར་ལྷོདཔ་ད་ལུ་ནངས་པ་གནངས་ཚེ་ཏེ་ངེ་གི་མཉམ་རོགས་བློན་པོ་ཡེ་ཤེས་སྦྱིན་པ་གིས་དབྱིན་ཚེས་17ལུ་ཞུ་ནི་ཨིན་ལགས། ཏེ་ངེ་གི་འདི་ཏེ་ལྟ་བ་དང་གཞི་རྩ་རྐྱངམ་ཅིག་གུ་ལུ་ལགས། Principles and Philosophy ལུ་རྐྱངམ་ཅིག་གུ་ད་རེས་ཨ་ནི་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་ད་མ་པ་ད་དྲི་བ་གི་ཐད་ཁར་ལྷོདཔ་ད་ལུ་ཏེ་ད་རེས་ནཱ་ལུ་ངེ་གི་ཏེ་ད་མཉམ་རོགས་ནཱ་མི་རྗེ་ཏེ་ད་ལྟོ་ཚང་བློན་པོ་གྲུབ་ཟེར་ཞུ་དགོ་ནི་སྨོ་ཤིག་ལགས། བློན་པོ་གྲུབ་སངས་རྒྱས་དངོས་གྲུབ་ཀྱིས་ཏེ་གསུང་གནང་མི་གི་ད་སྲིད་བྱུས་འདི་ཚུ་ད་ང་བཅས་ཀྱི་ཏེ་ད་ཁས་བླངས་གསལ་བསྒྲགས་ནང་ལུ་ཡོད་མི་ཚུ་དང་མ་འདྲཝ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཅོག་ར་འཐདཔ་སྦེ་ཟེར་ཞུ་ནི་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་མེ་ནི་ཕེསི་ཊོ་འདི་ད་རེས་ཕར་བློན་པོ་སངས་རྒྱས་ཀྱིས་བསྣམས་ཏེ་གི་སྦེ་ལྷག་དཔ་འདྲཝ་ཅིག་འབད་བ་ཅིན་མ་འདྲཝ་ཅིག་ག་ནི་ཡང་གསུང་ནི་མི་འོང་ཟེར་ཞུ་ནི་ལགས། ཏེ་འདི་དེ་སྦེ་ཨིན་དགོ་མི་འདི་ང་གིས་བལྟ་བ་ཅིན་གཙོ་བོ་ར་ཏེ་བློན་པོ་སངས་རྒྱས་ནཱ་བློན་པོ་གྲུབ་སངས་རྒྱས་འབད་རུང་འདྲ། འཇིགས་མེད་འཕྲིན་ལས་འབད་རུང་འདྲ། ཏེ་འདི་དང་འདྲཝ་སྦེ་ང་བཅས་ར་གི་ཤེས་ར་གི་ཚོགས་པ་ནང་ལུ་ཡོད་པའི་མི་མང་ཤོས་ཅིག་འདི་ག་ར་ཏེ་རྩ་བའི་གི་བླམ་འདི་ཏེ་ང་བཅས་ཀྱི་རིག་པ་གི་ཏེ་འབྱུང་ས་འདི་ག་ར་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ཏེ་བཞི་པ་འདི་ཨིནམ་ལས་བརྟེན་ཏེ་གིས་མེན་ན་ཟེར་མནོཝ་མས་ཟེར་ཞུ་ནི་ལགས། ང་བཅས་ཀྱིས་རིག་པ་གསརཔ་ཅིག་སྟོན་དགོཔ་ག་ནི་ཡང་མིན་འདུག་པ་ལགས་སྨོ་ཤིག་ལགས། ཨིན་རུང་ད་ང་བློན་པོ་ལུ་དྲི་བ་ཅིག་ཞུ་བ་ཅིན་ལགས། མ་པ་བློན་པོ་འདི་གི་སྐོར་ལས་གསུང་ཡང་གསུངས་ཏེ་ཏེ་ཨིན་རུང་ད་ང་བཅས་ཀྱིས་ད་ནངས་པ་གནངས་ཚེ་བཙག་འཐུ་ལས་བཙག་འཐུ་འདི་མཇུག་བསྡུ་ཞིནམ་ལས་ཏེ་ད་གཞུང་སྐྱོང་ནི་འགན་ཁུར་འདི་ག་གིས་ར་ཐོབ་སྟེ་གིས་འབད་རུང་ཏེ་མ་པ་ཐད་ཀར་དུ་མེན་ཏེ་གིས་འབད་རུང་འགན་ཁུར་འདི་ང་བཅས་ར་ཏེ་ཚོགས་པ་གཉིས་ཆ་ར་ལུ་ཕོག་ནི་མས་ཟེར་ཞུ་ནི། གཅིག་གིས་གཞུང་སྐྱོང་གཅིག་གིས་ལྡོག་ཕྱོགས་ཏེ་ལས་མི་ཕྱག་ལཱ་མཛད་པའི་འབདཝ་ད་ལུ་ཏེ་ང་གིས་བལྟ་བ་ཅིན་ཁག་ཆེ་ཤོས་ཅིག་འདི་ཏེ་ང་བཅས་ར་གཞུང་སྐྱོང་གི་ཚོགས་པ་འདི་དང་ལྡོག་ཕྱོགས་ཀྱི་ཚོགས་པ་གཉིས་འདི་ཏེ་བར་ན་ལུ་ཏེ་ཐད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 ་བསྟུན་གྲོས་མཛད་ད་མཛད། ཏེ་དེ་ལས་ཁོང་ར་གཉིས་ཀྱི་བར་ན་ལུ་མཐུན་ལམ་དང་མཉམ་འབྲེལ་འདི་དགོ་ར་དགོ་པས་ཟེར་ཞུ་ནི་ཨིན་ལགས། ཏེ་འདི་ང་བཅས་ཀྱི་ཁ་ཐུག་ལས་ཏེ་དེ་བཟུམ་འབད་ཚུགས་ནི་གི་དོན་དག་ལུ་ནཱ་ལས་ཐུགས་བཞེད་ག་དེ་སྦེ་གནང་དོ་ག་ཟེར་ཞུ་ནི་ཨིན་ལགས། ད་ལྟོ་དང་པ་ར་བློན་པོ་གིས་ཏེ་ཕར་ལས་དྲི་བ་གསུངས་མི་འདི་དེ་གི་ལན་ཅིག་ང་གིས་ཕུལ་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་འབད་རུང་ར་ཏེ་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་རུང་ལྡོག་ཕྱོགས་ནང་སྡོད་རུང་ར་ཏེ་དེ་རྩི་ལས་རྩ་དང་སྤུ་ལས་ར་དབྱེ་བ་ག་ནི་མེད་ཟེར་ཞུ་ནི་ཨིན། ཏེ་གཅིག་གིས་གཞུང་སྐྱོང་གཅིག་གིས་ལྡོག་ཕྱོགས་ནང་སྡོད། ཏེ་དེ་ནང་ལུ་ཏེ་མཐུན་ལམ་དམ་ཟབ་ཀྱི་ཁ་ཐུག་ལས་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་གཙོ་བོ་ར་ང་བཅས་ར་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་དང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་ཀྱི་དགོངས་དོན་འདི་ལེགས་ཤོམ་སྦེ་སྒྲུབ་དགོ་པ་ཅིན་ང་བཅས་ར་ཚོགས་པ་གཉིས་ཀྱི་འཐུས་ཤོར་མེད་པར་ཏེ་ང་བཅས་ར་མི་སེར་དང་རྒྱལ་ཁབ་ཀྱི་ཕྱག་འདི་མ་ཚུགས་ཚུགསཔ་སྦེ་ཞུ་དགོ་ཟེར་ཞུ་ནི་ཨིན། ཨ་ནི་འབདཝ་ད་ལུ་ང་བཅས་ཚོགས་པ་གཉིས་ཀྱི་བར་ན་ལུ་ཏེ་ཨིན་ཡང་ཚོགས་པ་གཉིས་པོ་གིས་མིན་ནུག། ཏེ་མཐུན་ལམ་འདི་མ་ཚུགས་ཚུགསཔ་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ཟེར་ཞུ་ནི་ཨིན། ཏེ་ཧེ་མ་ཡང་མཐུན་ལམ་ནང་ར་ཏེ་བློན་པོ་དང་ང་བཞུགས་ཅི། ལོག་ཤུལ་ལས་ཏེ་གཅིག་ལྡོག་ཕྱོགས་འབད་གཅིག་ཏེ་གཞུང་སྐྱོང་ནི་འབད་རུང་ར་ང་འབད་བ་ཅིན་ཏེ་ཧེ་མ་འགོ་བཙུགས་མི་འདི་ཏེ་ནཱ་ལས་ཕར་ཚུར་འགྱུར་བ་མེདཔ་སྦེ་འགྱོ་ནི་གི་ང་རའི་ཁ་ཐུག་ལས་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ།